གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེ་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10་ཡོད་པའི་གི་གྲས་ལས་ད་ད་རེས་ཀྱི་སྐབས་སུ་བབ་པ་ལེའུ་བདུན་པ་བརྩོན་འགྲུས་ཀྱི་ལེའུ་དེ་དེ་མར་བཤད་པའི་སྐབས་སུ་ཨིན་ཟེར་ཞུ་ནི་ཨིན། དེ་ཡང་ད་གཙོ་བོ་སྤྱོད་འཇུག་གི་གཞུང་དེ་ནང་ལུ་བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་གི་སྐོར་ལས་དེ་མར་སྟོན་དོ་ཡོདཔ་ལས་དེ་ད་ད་རེས་ཀྱི་སྐབས་སུ་བབ་པ་དེ་ད་ཕ་རོལ་ཏུ་ཕྱིན་པ་བཞི་པ་བརྩོན་འགྲུས་ཀྱི་ཕར་ཕྱིན་དེ་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་དེ་བཤད་པར་བྱ་བ་དེ་ལ་ཡང་མཚམས་སྦྱར་བའི་སྒོ་ནས་བརྩོན་འགྲུས་བརྩམ་པར་གདམས་པ་དང་། བརྩམ་བྱ་བརྩོན་འགྲུས་ཉིད་བཤད་པ་ཟེར། གཉིས་པ་བཤད་པའི་སྐབས་དེ་ལ་ཡང་བརྩོན་འགྲུས་ངོས་བཟུང་བ་དང་། དེ་ཡི་མི་མཐུན་ཕྱོགས་སྤོང་བ་དང་། གཉེན་པོ་སྤེལ་བ་ཟེར་གསུམ་ཡོད་པ་ལས། གཉིས་པ་བཤད་པའི་སྐབས་དེ་ལ་ཡང་སྤང་བྱ་ལེ་ལོ་བཤད་པ་དང་། དེ་སྤོང་ཚུལ་བཤད་པ་ཟེར་གཉིས་ཡོད་པ་ལས། གཉིས་པ་བཤད་པའི་སྐབས་དེ་ལ་ཡང་སྦྱོར་བ་མེད་པའི་ལེ་ལོ་སྤོང་ཚུལ་བཤད་པ། བྱ་བ་ངན་པ་ལ་ཞེན་པའི་ལེ་ལོ། སྒྱིད་ལུག་པའི་གི་ལེ་ལོ་ཟེར་ནས་གསུམ་ཡོད་པ་ལས། དང་པོ་བཤད་པའི་སྐབས་དེ་ལ་ཡང་རྒྱུ་ངོས་བཟུང་བ་དང་དེ་སྤོང་ཚུལ་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་བརྩོན་པའི་བསམ་པ་བསྐྱེད་པ་དང་སྦྱོར་བ་སྒྲུབ་པ། དང་པོ་བཤད་པའི་སྐབས་དེ་ལ་ཡང་ཚེ་འདི་མི་རྟག་པ་དང་ཕྱི་མའི་སྡུག་བསྔལ་བསམ་པ་ཟེར་གཉིས་ཡོད་པ་ལས། ད་ཚེ་འདི་མི་རྟག་པའི་གི་སྐོར་དེ་དེ་ཁ་ཙ་ཞུ་ཚར་ཡི། ད་རེས་ཀྱི་སྐབས་སུ་བབ་པ་དེ་ཕྱི་མའི་སྡུག་བསྔལ་བསམ་པ་ཟེར་མི་དེ་མར་ཞུ་ནི་ཨིན་ཟེར་ཞུ་དོ། ད་ནཱ་བུ་ལུ་ཅིག་ཞུ་ནི་དེ་ཨ་ནི་ད་ས་བཅད་ཅིག་ང་གིས་མར་བཙུགས་ནི་ཡོདཔ། ད་ཨ་ནི་ས་བཅད་དེ་ད་ལྟོ་ཨ་ནཱ་ཡུ་ཊུབ་ཀྱི་ནང་ན་ལུ་ང་བཅས་མར་འོག་ལུ་ཌིསི་ཀིརིཔ་ཤཱན་ཟེར་དེ་མར་འོག་ལུ་འབྲི་ས་ཅིག་ཡོད། ད་ཨ་ནི་གི་ནང་ན་ལུ་དེ་ང་གིས་ས་བཅད་དེ་ད་ཨ་ནི་བརྩོན་འགྲུས་ཀྱི་ལེའུ་ལས་མར་དེ་ག་ར་མར་འབྲི་ནི་སྦེ་དེ་མནོ་བསམ་བཏང་ཡི། དེ་འབད་ནི་དེ་གིས་དེ་ས་བཅད་གཟིགས་ཞིནམ་ལས་ད་ཐོས་བསམ་འབད་མི་དེ་ཚུ་དེ་ད་ཨ་ནི་ས་བཅད་དེ་གཟིགས་ནི་ཨིན་པ་ཅིན་མར་དེ་ཡུ་ཊུབ་ཀྱི་ནང་ན་ལུ་ཌིསི་ཀིརིཔ་ཤཱན་གྱི་ནང་ན་ལུ་དེ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་འོ་དེ་སྦེ་ཞུ་ནི་ཨིན་ལགས། ད་ཕྱི་མའི་སྡུག་བསྔལ་བསམ་པ་ཟེརཝ་ད་ལུ་ད་གཙོ་བོ་དེ་ག་ཅི་སླབ་སྨོ་ཟེར་བ་ཅིན་ཚེ་ཕྱི་མ་གི་སྡུག་བསྔལ་དེ་དེ་མནོ་བསམ་བཏང་ཞིནམ་ལས་ད་སྦྱོར་བ་མེད་པའི་གི་ལེ་ལོ་དེ་སྤང་དགོ་ཟེར་བའི་གི་དོན་དག་ཨིན་ཟེར་ཞུ་ནི། ད་སྦྱོར་བ་མེད་པའི་གི་ལེ་ལོ་ཟེར་མི་དེ་ཁ་ཙ་ཞུ་དོ་བཟུམ་སྦེ་དགེ་བ་ལ་མི་མཐུན་པའི་གི་སྦྱོར་བ་དེ་ཕར་སྤང་ནི་དེ་ཨིན་ཟེར་ཞུ་དོ། ད་དགེ་བ་ལུ་སྦྱོར་བ་མེད་པའི་གི་ལེ་ལོ་དེ་ཕར་སྤང་ཞིནམ་ལས་ད་དགེ་བའི་གི་ཕྱོགས་ལུ་ཡང་ད་བརྩོན་ཤུགས་བསྐྱེད་ནི་དེ་ཨིན་ཟེར་ཞུ་དོ། ད་ཨ་ནི་སྤངམ་ད་ལུ་ཡང་ཚེ་འདི་མི་རྟག་པ་ཨིན་པ་བསམ་བློ་བཏང་ཞིནམ་ལས་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་གཅིག་དང་། དེ་ལས་ཚེ་ཕྱི་མ་གི་སྡུག་བསྔལ་འདི་ལུ་མནོ་བསམ་བཏང་ཞིནམ་ལས་ཏེ་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་ཟེར་ནས་རྣམ་པ་གཉིས་ཡོད་པ་ལས། ད་ད་རེས་ཀྱི་སྐབས་སུ་བབ་པ་དེ་ཏེ་ཕྱི་མ་གི་སྡུག་བསྔལ་ལུ་མནོ་བསམ་བཏང་ཞིནམ་ལས་ད་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་གྱི་སྐོར་དེ་མར་བཤདཔ་མས་ཟེར་ཞུ་ནི། ད་འདི་སྟོན་པའི་གི་གཞུང་དེ་ཨ་ནཱ་ལས་མར་ལྟ་ཨིན་པས། ཁྱོད་ནི་ཉ་སྲིན་བྲེ་བ་ལྟའི། ཚེ་འདིར་འཇིགས་དང་ལྡན་གྱུར་ན། སྡིག་བྱས་དམྱལ་བ་མི་བཟད་པའི། སྡུག་བསྔལ་རྣམས་ནི་སྨོས་ཅི་དགོས། ཆུ་ཚན་གྱིས་ནི་རེག་པ་ན། གཞོན་ཤ་ཅན་ལ་རབ་ཚ་བའི། དམྱལ་བ་ཡི་ནི་ལས་བྱས་ནས། ཅི་ཕྱིར་དེ་ལྟར་བདེ་བར་གནས། བཙོན་མའི་འབྲས་བུ་འདོད་པ་དང་། བཟེ་རེ་ཅན་ལ་གནོད་མང་ཞིང་། འཆི་བས་བཟུང་བཞིན་ལྷ་འདྲ་བ། ཀྱི་ཧུད་སྡུག་བསྔལ་དག་གིས་བཅོམ། ཟེར། ད་ཨ་ནེམ་ཅིག་གི་ནང་ན་ལུ་ད་ཚེ་ཕྱི་མའི་གི་སྡུག་བསྔལ་ལུ་མནོ་བསམ་བཏང་ཞིནམ་ལས་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་གྱི་ཏེ་གཞུང་དེ་ཨ་ནེམ་ཅིག་ཨིན་པས་ཟེར་ཞུ་ནི་ལགས། ད་དང་པོ་ཁྱོད་ནི་ཉ་སྲིན་བྲེ་བ་ལྟའི་ཟེརཝ་ད་ལུ་དཔེ་བཤདཔ་མས། དཔེར་ན་ཁྱོད་ར་ཟེརཝ་མས། ཁྱོད་ར་ནི་ཟེརཝ་མས། ཁྱོད་ནི་ཟེར། ཉ་སྲིན་བྲེ་བ་ལྟའི་ཟེར་བ་ཅིན་ཉ་གསོན་པོ་ཅིག་ཟེརཝ་མས། ཉ་གསོན་པོ་ཅིག་ཆུ་ནང་ལས་སྦེ་བཏོན་ཞིནམ་ལས་ཕར་བྱིནམ་ཡོདཔ། བྱེ་མ། བྱེ་མ་ཚ་ཏོམ་གྱི་ཐོག་ཁར་བཀལ་བཞགཔ་ད་ལུ་ཏེ་གནམ་མེད་ས་མེད་ཀྱི་ཚ་དྲོ་དེ་གིས་འབད་ཞིནམ་ལས་ཏེ་གནམ་མེད་ས་མེད་ཀྱི་ཡར་འཕག་འཚག་ལོག་ཨ་ནི་འབདན་འདུག། ཨ་ནི་ཕར་གན་རྐྱལ་ལོག་ཚུར་གན་རྐྱལ་ལོག་ཡར་མཆོང་མར་སྡོད། ཨ་ནི་བཟུམ་ལུ་བྲེལ་བ་ཟེར་སླབ་པས། བྲེལ་བ་ཟེར་བའི་དོན་དག་འདི་ཨ་ནི། ཨ་ནི་བྲེལ་བ་འབད་དོ་བཟུམ་སྦེ་ཚེ་འདིར་འཇིགས་དང་ལྡན་གྱུར་ན་ཟེར་བ་ཅིན་ད་ཚེ་ད་ལྟ་ང་དམྱལ་བ་གི་པར་རིས་དང་དེ་བཟུམ་སྦེ་གི་དམྱལ་བའི་གི་སྡུག་བསྔལ་གྱི་སྐོར་ལས་རོགས་ཀྱིས་སླབ་ས་རེ་གོ། དམྱལ་བ་གི་པར་རིས་འདི་ཚུ་རང་གིས་མཐོང་། ཨ་ནི་བཟུམ་འབདཝ་ད་ལུ་རང་གི་སེམས་ལུ་ཡང་གནམ་མེད་ས་མེད་ཀྱི་འཇིགས་པ་སྐྱེ་བ་ཅིན་གསུངསམ་མས། ཚེ་འདིར་འཇིགས་དང་ལྡན་གྱུར་ན་ཟེརཝ་ད་ལུ་ཚེ་ད་ལྟ་དམྱལ་བའི་གི་སྐོར་ལས་རང་གིས་ཤེས། དམྱལ་བ་གི་པར་རིས་འདི་ཚུ་རང་གིས་མཐོང་། ཨ་ནི་གི་སྐབས་སུ་ཏེ་གནམ་མེད་ས་མེད་ཀྱི་འདྲོག་ཞིནམ་ད་ཏེ་འདྲོག་བྱེད་ཐལ་བ་ཅིན་གསུངསམ་མས། གནམ་མེད་ས་མེད་ཀྱི་འདྲོག་འདྲོག་སྦེ་དེ་སྦེ་འབད་བ་ཅིན་གསུངསམ་མས། སྡིག་བྱས་དམྱལ་བ་མི་བཟད་པའི། སྡུག་བསྔལ་ན་ནི་སྨོས་ཅི་དགོས་ཟེར་གང་ལ་ཅིན་ད་སྡིག་བྱས་ཟེར་བ་ཅིན་སྡིག་པ་འབད་བའི་གི་འབྲས་བུ་མ་དམྱལ་བ་མི་བཟད་པའི་ཟེར་བ་ཅིན་གནམ་མེད་ས་མེད་འདྲོག་སི་སི་གི་དམྱལ་བའི་གི་སྡུག་བསྔལ་དེ་ཚུ་ལུ་ཏེ་འདྲོག་དགོཔ་འདི་སྨོས་ཅི་དགོས། ཏེ་སླབ་ར་མ་དགོ་པས་གསུངསམ་མས། ད་ལྟ་མ་དམྱལ་བའི་གི་ཁམས་ལུ་དངོས་སུ་མ་འགྱོ་བར་དམྱལ་བའི་ཁམས་ཀྱི་སྡུག་བསྔལ་དང་དམྱལ་བའི་ཁམས་ཀྱི་པར་རིས་འདི་ཚུ་མཐོངམ་ད་ལུ་ར་རང་གི་སེམས་ནང་ན་ལུ་ཡང་དངངས་སྐྲག་དང་འཇིགས་སྐྲག་འདི་ཚུ་སྐྱེ་འགྱོ་སོང་ཅི་འབད་བ་ཅིན་ད་རང་གི་སྡིག་པའི་གི་ལཱ་འདི་འབད། ཨ་ནི་འབད་བའི་གི་རྣམ་སྨིན་གྱིས་མ་དམྱལ་བའི་གི་ནང་ན་ལུ་ད་སྐྱེ་ཞིནམ་ལས་ཏེ་དམྱལ་བའི་གི་སྡུག་བསྔལ་འདྲོག་སི་སི་དེ་ཚུ་ལུ་ཏེ་ད་འདྲོག་དགོཔ་ཨིནམ་འདི་སླབ་ར་མ་དགོ་པས་གསུངསམ་མས། ཨ་ནཱ་མི་བཟད་པ་ཟེར་མི་འདི་བའོ་ས་ར་ཟད་ཟེར་མི་འདི་དྲག་པོ་འདྲོག་སི་སི། ཨ་ནི་འདྲོག་སི་སི་ཡོད་པའི་གི་དམྱལ་བའི་གི་སྡུག་བསྔལ་དེ་ཚུ་ལུ་ཏེ་ཁྱོད་འདྲོག་ནི་ཨིནམ་འདི་སྨོས་ཅི་དགོས། ཁྱོད་སླབ་ར་མ་དགོ་པས་གསུངསམ་མས། པར་རིས་མཐོངམ་ད་ལུ་འདྲོག་པ་ཅིན་འདི་མ་དངོས་སུ་སྦེ་ཏེ་སྡུག་བསྔལ་མྱོངམ་ད་འདི་ཏེ་འདྲོག་ནི་ཨིནམ་འདི་སླབ་ར་མ་དགོ་པས་མེན་ན་གསུངསམ་མས། འོང་ཡ། ཆུ་ཚན་གྱིས་ནི་རེག་པ་ན། གཞོན་ཤ་ཅན་ལ་རབ་ཚ་བའི། དམྱལ་བ་ཡི་ནི་ལས་བྱས་ན་ཟེར་བ་ཅིན་ད་དམྱལ་བའི་གི་མ་ཚ་དམྱལ་གྱི་ནང་ན་ལུ་བཙུགས་ཞིནམ་ལས་དཔེར་ན་ཟངས་འདི་ཚུ་མ་བཞུ་ཞིནམ་ལས་ཏེ་རང་གི་གཟུགས་ཁ་ལས་ཕར་བླུགས། གཟུགས་ཁ་ལས་ཕར་རེག་འབདཝ་ད་ལུ་གནམ་མེད་ས་མེད་ཀྱི་ཚ་འོང་པ་སྨོ། གཞོན་ཤ་ཅན་ལ་ཟེར་བ་ཅིན་ད་ཤ་འཇམ་པོ་ང་བཅས་ར་གི་གཟུགས་ཀྱི་ཤ་འདི་འཇམ་ཆུ་ཆུ་ཡོད་པ་སྨོ། ཨ་ནི་ད་ཆུ་ཚན་གྱིས་ནི་རེག་པ་ན་ཟེར་བ་ཅིན་ཆུ་ཚ་ཏོམ་གྱིས་རང་གི་གཟུགས་ཁ་ལུ་རེགཔ་ད་ལུ་ཏེ་ཨ་ནི་གནམ་མེད་ས་མེད་ཚ་བར་གྱུར་པའི་གི་ཤ་འཇམ་པོ་གཞོན་ཤ་ཅན་ལ་རབ་ཚ། ཤ་འཇམ་པོ་འདི་ལུ་ཡང་གནམ་མེད་ས་མེད་ཚ་བར་གྱུར་པའི་གི་ད་དམྱལ་བ་གི་ནང་ན་ལུ་སྐྱེ་ནི་གི་ལཱ་སྡིག་པ་ངན་པ་འདི་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཅི་ཕྱིར་འདི་ལྟར་བདེ་བར་གནས་ཟེར། ག་དེ་སྦེ་ཁྱོད་ད་ལྟ་བདེ་ཏོག་ཏོ་སྦེ་ལྷོད་ལྷོད་སྦེ་བཟའ་འཐུང་ཉལ་དགེ་བའི་གི་ལཱ་མ་འབད། སྡིག་པའི་གི་ལཱ་ཙང་ཙང་འབད། ཡང་ན་སྡིག་པའི་གི་ལཱ་དང་དགེ་བའི་ལས་གང་ཡང་མ་ཡིན་པ་རྣམ་པར་གཡེང་ཞིནམ་ལས་བཟའ་འཐུང་ཉལ་སྦེ་ག་དེ་སྦེ་སྡོད་ནི་སྨོ་གསུངསམ་མས། ཁྱོད་སྙོམས་ལས་ཀྱི་བདེ་བའི་གི་རོ་འདི་ཚུ་ལུ་ཡང་མྱང་ཞིནམ་ལས་བདེ་ཏོག་ཏོ་དགའ་ཏོག་ཏོ་ལྷོད་ལྷོད་སྦེ་ག་དེ་སྦེ་སྡོད་ནི་སྨོ་གསུངསམ་མས། ཁྱོད་མ་གཞོན་ཤ་ཅན་ལ་རབ་ཏུ་ཚ་བའི་གི་དམྱལ་བའི་གི་ནང་ན་ལུ་སྐྱེ་ནི་གི་ལས་འདི་བསགས་ཚར་བས། ད་རུང་ཁྱོད་ལྷོད་ལྷོད་སྦེ་ག་དེ་སྦེ་སྡོད་ནི་སྨོ། ང་འབད་བ་ཅིན་སྡོད་མི་ཁོམ་ནི་ཨིན་པས་གསུངསམ་མས། ཅི་ཕྱིར་འདི་ལྟར་བདེ་བར་གནས། བརྩོན་མེད་འབྲས་བུ་འདོད་པ་དང་། བཟེ་རེ་ཅན་ལ་གནོད་མང་ཞིང་། ད་རུང་ཡང་ལ་ལུ་ཅིག་གིས་བརྩོན་མེད་ཟེར་བ་ཅིན་དགེ་བའི་གི་ལཱ་ལུ་ཡང་བརྩོན་པ་མེད་པ། དེ་འབདཝ་ད་འབྲས་བུ་འདོད་པ་ཟེར་བ་ཅིན་འབྲས་བུ་ཐར་པ་འདོད་པ། འབྲས་བུ་བདེ་བ་འདོད་པ་དང་གསུངསམ་མས། བརྩོན་མེད་འབྲས་བུ་འདོད་པ་དང་ཟེར། རྒྱུ་དགེ་བ་ལུ་ཡང་བརྩོན་འགྲུས་མ་འབད། རྒྱུ་དགེ་བ་ལུ་ཡང་བརྩོན་པ་མེད། དེ་འབདཝ་ད་ལུ་ནང་ན་གི་སེམས་འདི་ནི་འབྲས་བུ་བདེ་བ་ཅིག་ཏེ་འདོདཔ་མས་གསུངསམ་མས། འདོད་པ་དང་། བཟེ་རེ་ཅན་ལ་གནོད་མང་ཞིང་ཟེར། ད་བཟེ་རེ་ཟེར་མི་གི་དོན་དག་ག་ཅི་ལུ་སྨོ་ཟེར་བ་ཅིན་སེམས་སེམས་ཆུང་བ། ཨ་ཙི་ཅིག་འབདཝ་ཅིག་ར་ནཝ་མས་ཚཝ་མས་ཟེར་ཨ་ནི་བཟུམ་སྦེ་བཟོད་པའི་གི་སེམས་འདི་ཆུང་མི་འདི་ལུ་ཡང་གནོད་པ་འདི་ལེ་ཤ་ཅིག་འོང་པས་གསུངསམ་མས། ད་འདི་ཚུ་གི་དཔེ་ག་ཏེ་བལྟ་མི་དགོ་པས། ད་རིས་ནངས་པ་ཡོངས་འབྲེལ་འདི་ཚུ་གི་ནང་ན་ལུ་བལྟ་ཤིག། ཕར་ཁབ་བཙུགས་ནི་འབདཝ་ད་ལུ་ཁབ་ལུ་གནམ་མེད་ས་མེད་འདྲོག་མི་འདི་ཚུ་གིས་ཁབ་འདི་སྦོ་ལོགས་ཁར་མ་ལྷོདཔ་ལས་ར་ཏེ་གནམ་མེད་ས་མེད་ཀྱི་སྐད་རྐྱབ་སྟེ་གི་སྦེ་ངུ་ནི་འདུག། ཁབ་ནང་ན་ར་མ་བཙུགས་པར་ཕར་བཙུགས་ནི་འབདཝ་ད་ར་ཏེ་སྐད་རྐྱབ་གཟུགས་འདར་སི་རྐྱབ་སྦེ་ཏེ་གནམ་མེད་ས་མེད་འབདཝ་མས། ཨ་ནི་འདི་ཚུ་ག་ཅི་སྨོ། བཟོད་སེམས་སྲན་སེམས་འདི་ཆུང་བའི་གི་རྟགས་ཨིན། ཨ་ནི་འདི་ཚུ་ལུ་གནོད་པ་ལེ་ཤ་བྱུང་ནི་འདུག། ད་ཨ་ནི་ཁབ་ལུ་ཡང་མ་འདྲོག་མི་འདི་ཚུ་གིས་ཏེ་ཁབ་ནང་ན་བཙུགས་ཏེ་གི་འབད་ས་ཅི་རུང་ཏེ་ག་ནི་ཡང་སླབ་ནི་མེད། ཏེ་ཁུ་སིམ་སིམ་སྦེ་ཏེ་དགའ་འཛུམ་ཤིག་ཤིག་འབད་ཞིན་ན་ཁབ་འདི་བཙུགས་ཁབ་འདི་བཟེད་སྦེ་འགྱོཝ་མས། ད་ཨ་ནི་ཁབ་བཟེད་མ་ཚུགས་མི་ཚུ་གིས་ཁབ་ལུ་འདྲོག་མི་ཆ་ཁྱབ་ཀྱིས་ཁབ་མཐོངམ་ཅིག་ར་ཏེ་གནམ་མེད་ས་མེད་ཀྱི་སྐད་རྐྱབ། ཁབ་བཙུགས་ནི་འབདཝ་ད་ཕར་སྦོ་ལོགས་ཁར་ལྷོད་པའི་སྒང་ལས་གཟུགས་འདི་ཚུ་ག་ར་འདར་སི་རྐྱབ། གཟུགས་འདི་ཚུ་ག་ར་སིག་སིག་བཏང་། ད་ཨ་ནི་སྦེ་སྐད་གནམ་མེད་ས་མེད་ཀྱི་ཚད་ལས་བརྒལ་བ་རྐངམ་ལགཔ་ཅིག་གཏུབ་བཏབ་བཟུམ་སྦེ་ད་ཨ་ནི་སྦེ་སྐད་ཤོར་ནི་འདུག་གོ། ཨ་ནི་འདི་ཚུ་ལུ་གནོད་པ་མང་ཟེར་མས། བཟེ་རེ་ཅན་ལ། བཟེ་རེ་ཟེར་བ་ཅིན་སྲན་སེམས་ཆུང་བ། ཨ་ནི་འདི་ཚུ་ལུ་ཡང་གནོད་པ་འདི་ལེ་ཤ་ཅིག་འོང་པས་ཟེར་མས། ཨིན་པས་པ་ཏེ་སྨོ་ཤིག། དཔེར་ན་ང་བཅས་ད་ཅི་ཞུ་དོ་བཟུམ་སྦེ་ཁབ་ལུ་འདྲོག་མི་དང་མ་འདྲོག་མི་གཅིག་གི་བར་ན་ཡོད་པ་ཅིན་ཁབ་ལུ་འདྲོག་མི་འདི་ཚུ་ལུ་ཡང་སེམས་ཀྱི་སྡུག་བསྔལ་དཀའ་ངལ་སྦོམ་འདུག་གོ་ཤིག། དེ་རུང་ཁབ་ལུ་མ་འདྲོག་མི་འདི་ཚུ་ལུ་ཁབ་ནང་ན་བཙུགས་ད་དེ་འབད་ས་ཅི་རུང་ཡང་དཀའ་ངལ་ག་ནི་ཡང་མིན་འདུག་གོ་ཤིག། དེ་རུང་བཟོད་ཚུགས་མི་སྲན་སེམས་སྦོམ་ཡོད་མི་འདི་ཚུ་ཨིན་པས་པ་ཏེ། ད་ཨ་ནི་བཟེ་རེ་ཅན་ལ་གནོད་མང་ཞིང་། ད་ཨ་ནི་སྲན་སེམས་ཆུང་བ་འདི་ཚུ་ལུ་ཡང་གནོད་པ་ལེ་ཤ་ཅིག་འོང་པས་ཟེར་མས། དེ་བཟུམ་སྦེ་འཆི་བའི་གཟུང་གཞན་ལྷ་འདྲ་བ། ད་རུང་ཡང་ང་བཅས་ར་སྐྱེ་བའི་གི་ཐ་མ་ལུ་ཤི་ནི་ཨིན་པ་རང་བཞིན་ཨིན། སྐྱེ་བའི་གི་ཐ་མ་ནི་འཆི་བ་ཨིན། ད་ཨ་ནི་འབདཝ་ལུ་འཆི་བདག་གཟུང་གཞན་ག་ཅི་ལོ་འཆི་བདག་གཤིན་རྗེ་གིས་ད་མ་བཟུང་བཞིན་དུ་ད་མ་ཤི་ནི་ཨིན་པ་གཏན་འཁེལ་ཏེ་གི་འབད་ས་ཅི་རུང་ད་རུང་ཡང་ལྷ་འདྲ་བ་ཟེར་བ་ལྷ་ཚེ་རིང་པོ་བཟུམ་སྦེ་ཡུན་རིངམོ་སྦེ་ཏེ་སྡོད་དགོ་མནོཝ་མས་ཟེར་མས། ཨ་ནི་བཟུམ་སྡོད་དགོ་མནོ་མི་འདི་ཚུ་ལུ་ཀྱི་ཧུད་སྡུག་བསྔལ་དག་གིས་བཅོམ། ཨའི་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཨ་ནི་འདི་ཚུ་ནི་སྡུག་བསྔལ་གྱི་དབང་གིས་སྦེ་ད་ཐལ་བར་བརླག་བཏང་མས། སྡུག་བསྔལ་གྱིས་ཏེ་ཁོང་ཚུ་ལུ་ཡང་གནོད་པ་བསྐྱལ་ཞིན་ན་སྦེ་གནམ་མེད་ས་མེད་ཀྱི་ཏེ་ད་དཀའཝ་སྤྱད་དོ་ཟེར་འབད་ཞིན་ན་སྦེ་བྱམས་པ་དང་སྙིང་རྗེ་གི་དབང་གིས་ས་ལ་གནས་པའི་བྱང་སེམས་འཕགས་པ་དཔེར་ན་རྒྱལ་སྲས་ཆེན་པོ་ཞི་བ་ལྷ་འདི་ཚུ་གསུང་སྐད་ཤོར་མས། ཨའི་སེམས་ཅན་འདི་ཚུ་ཟེར། འབྲས་བུ་ནི་འདོདཔ་མས། ག་ཅི་ལོ་འབྲས་བུ་བདེ་བ་ནི་འདོདཔ་མས། དེ་འབདཝ་ད་རྒྱུ་དགེ་བ་ལུ་ནི་མི་བརྩོན་པས་ཟེར་ཨིན་པ། དེ་བཟུམ་སྦེ་འཆི་བདག་གཤིན་རྗེ་གིས་བཟུང་བཞིན་དུ་ད་རུང་ཡང་ལྷ་ཚེ་རིང་པོ་བཟུམ་སྦེ་ཡུན་རིངམོ་སྦེ་སྡོད་དགོ་མནོཝ་མས་ཟེར། ཨ་ནི་འདི་ཚུ་ལུ་ཨའི་སྙིང་རྗེ་མོ་ཟེར་འབད་ཞིན་ན་ད་ཨ་ནི་ཀྱི་ཧུད་ཟེར་སྒང་ལས་ད་མ་སྙིང་རྗེ་བའི་གི་འབད་ཞིན་ན་ཨའི་ཟེར་བའི་གི་ཏེ་གསུང་སྐད་འདི་མར་ཤོར་མས། ཨ་ནི་ལུ་ཀྱི་ཧུད་སྡུག་བསྔལ་དག་གིས་བཅོམ། ཨ་ནི་འབདཝ་ད་ལུ་ཤི་ཚར་བའི་གི་ཤུལ་ལས་རང་གིས་ད་ལྟ་མི་དགེ་བའི་གི་ལཱ་འདི་འབད་བ་ཅིན་ཏེ་ཚེ་ཕྱི་མ་ལུ་ཡང་སྡུག་བསྔལ་ཨ་ནི་འདི་ཚུ་ཡོད་ཟེར་མནོ་བསམ་བཏང་ཞིན་ན་སྦེ་ཏེ་ད་ལྟོ་མ་ཤི་བའི་གི་སྡོད་པའི་སྐབས་ལུ་ཡང་ཏེ་འགྱུར་བ་མེད་པའི་གི་ལེ་ལོ་འདི་སྤང་ཞིན་ན་སྦེ་ཏེ་དགེ་བ་ལུ་ཡང་སྤྲོ་བའི་གི་སེམས་འདི་བསྐྱེད་ཞིན་ན་སྦེ་ཏེ་དེ་སྦེ་འབད་དགོ་ཟེར་གསུངས་མས། འོང་ཡ། ད་ཨ་ནེམ་ཅིག་གིས་ད་ཚེ་ཕྱི་མའི་གི་སྡུག་བསྔལ་ལ་བསམ་པ་བསམ་ནས་འགྱུར་བ་མེད་པའི་གི་ལེ་ལོ་སྤོང་ཚུལ་གྱི་སྐོར་འདི་ཏེ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་གཉིས་པ། བརྩོན་པའི་གི་བསམ་པ་བསྐྱེད་པ་དང་སྦྱོར་བ་སྒྲུབ་པ་ཟེར་གཉིས་ཡོད་ས་ལས་ད་བརྩོན་པའི་གི་བསམ་པ་འདི་ཨ་ནེམ་ཅིག་སྦེ་ཞུ་ཚར་ཡི། ད་སྐབས་སུ་བབ་པ་སྦྱོར་བ་སྒྲུབ་པ་ཟེར་མི་འདི་ཨིན་པས། གཉིས་པ་སྦྱོར་བ་སྒྲུབ་པ་ཟེར། ད་སྦྱོར་བས་སྒྲུབ་པ་ཟེར། ད་ད་ཅི་ཡང་བརྩོན་པའི་གི་བསམ་པ་བསྐྱེད་པ་ཟེར། ད་ཅི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་དགེ་བ་ལུ་སྤྲོ་བའི་གི་མནོ་བསམ་བཏང་དགོ། དགེ་བ་ལུ་བརྩོན་པའི་གི་མནོ་བསམ་བཏང་དགོ་ཟེར་མི་སྐོར་འདི་ཞུ་ཚར་ཡི། ད་སྦྱོར་བས་སྒྲུབ་པ་ཟེར་ག་ལས་མནོ་བསམ་བཏང་བ་གིས་མི་བཏུབ་པར་ལཱ་དངོས་སུ་འབད་ཞིན་ན་སྦེ་དགེ་བ་སྒྲུབ་དགོ་ཟེར་མི་གི་སྐོར་འདི་སྟོན་ནི་ཨིན་པས། བསམ་པ་དང་སྦྱོར་བ་ཟེར་བའི་དོན་དག་མས། ད་ད་ལྟོ་གི་བར་ན་ལུ་བསམ་པ་བསྐྱེད་དགོ་པའི་སྐོར་ལས། ཚེ་རང་མགྱོགས་པ་མགྱོགས་པ་ཤི་འགྱོ་ནི་ཨིན་པས་ཟེར་མནོ་བསམ་བཏང་ཞིན་ན་སྦེ་དགེ་བ་ཅིག་སྒྲུབ་དགོ་པས་ཟེར་བའི་གི་བསམ་པ་བསྐྱེད་ནི། ཚེ་ཕྱི་མའི་གི་སྡུག་བསྔལ་ལུ་ཡང་མནོ་བསམ་བཏང་ཞིན་ན་སྦེ་དགེ་བ་སྒྲུབ་དགོ་པས་ཟེར་མནོ་བསམ་བཏང་དགོ་གསུངས་མས། ད་མནོ་བསམ་བཏང་བ་གིས་མི་བཏུབ། ད་ངོ་མ་སྦེ་ཕར་ཏེ་སྦྱོར་བ་སྒྲུབ་དགོ་ཟེར། དགེ་བ་དངོས་སུ་སྦེ་སྒྲུབ་དགོ་ཟེར་བའི་སྐོར་འདི་སྟོནམ་མས་ཨ་ནཱ་ལས་མར། མིའི་གྲུ་ལ་བརྟེན་ནས་སུ། སྡུག་བསྔལ་ཆུ་བོ་ཆེ་ལས་སྒྲོལ། གྲུ་འདི་ཕྱིས་ནས་རྙེད་དཀའ་བས། རྨོངས་པས་དུས་སུ་གཉིད་མ་ལོག། ད་ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་ད་སྦྱོར་བ་གིས་སྒྲུབ་པའི་སྐོར་འདི་སྟོནམ་མས། དགེ་བ་དངོས་སུ་སྒྲུབ་དགོ་པའི་སྐོར་འདི་སྟོནམ་མས། མིའི་གྲུ་ལ་བརྟེན་ནས་སུ་ཟེར་ག་ཅིན་ད་དཔེ་ཅིག་བཞག་དགོ་པས། དཔེ་འདི་བཞག་པ་ཅིན་ཏེ་ཨ་ནི་དོན་དག་འདི་ལེགས་ཤོམ་སྦེ་ཧ་གོ་འགྱོ། དཔེར་ན་རྒྱ་མཚོ་ཕར་ཁ་འགྱོ་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་གྲུ་གཟིངས་ལུ་བརྟེན་ཞིན་ན་སྦེ་ཏེ་རྒྱ་མཚོ་ཕར་ཁ་འགྱོ་ནི་ཡོདཔ་སྨོ། རྒྱ་མཚོ་ཕ་རོལ་ཏུ་ལྷོད་ཚུགས་པ། དཔེ་ཨ་ནི་བཟུམ་སྦེ་འཁོར་བའི་གི་རྒྱ་མཚོ་ལས་ཡར་གྲོལ་དགོཔ་བཟུམ་ཅིག་འབད་བ་ཅིན་ཏེ་རྟེན་མི་གི་གྲུ་ལུ་བརྟེན་ཞིན་ན་སྦེ་འགྱོ་དགོ་གསུངས་མས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ མིའི་གཟུགས་ཕུང་འདི་ཏེ་ད་ཕར་གྲུ་གཟིངས་ལུ་ཡང་དཔེ་བྱ་ཞིནམ་ལས་མིའི་ལུས་རྟེན་འདི་ཕར་གྲུ་གཟིངས་ལུ་ཡང་དཔེ་བྱ་ཞིནམ་ལས་ཏེ་དེ་སྦེ་གསུངས་ནུག། ཨ་ནི་འབདཝ་ད་ལུ་མིའི་གྲུ་ལ་བརྟེན་ནས་ཟེར་བ་ཅིན་མིའི་ལུས་རྟེན་ལུ་བརྟེན་ཞིནམ་ལས་ཟེར་བའི་དོན་དག་ཨིན། རྒྱ་མཚོ་ཕ་རོལ་ཏུ་འགྱོ་ནི་གི་གྲུ་གཟིངས་དང་འདྲ་བ་མིའི་ལུས་རྟེན་ལུ་བརྟེན་ཞིནམ་ལས་སྡུག་བསྔལ་ཆུ་བོ་ཆེ་ལས་སྒྲོལ། ད་གྲུ་གཟིངས་ལུ་བརྟེན་ཞིནམ་ལས་རྒྱ་མཚོ་ཕ་རོལ་ཏུ་འགྱོ་ཚུགས་དོ་བཟུམ་སྦེ་མིའི་ལུས་རྟེན་ལུ་བརྟེན་ཞིནམ་ལས་ད་ག་ཏེ་གི་འགྱོ་དགོཔ་སྨོ་ཟེར་བ་ཅིན་སྡུག་བསྔལ་ཆུ་བོ་ཆེ་ལས་སྒྲོལ། ཁམས་གསུམ་འཁོར་བའི་གི་སྡུག་བསྔལ་རྒྱ་མཚོ་ལྟ་བུ་ཆེན་པོ་ཅིག་ལས་ཡང་སྒྲོལ་ཞིནམ་ལས་འགྱོ་དགོ་གསུངསམ་མས། སྡུག་བསྔལ་ཆུ་བོ་ཆེ་ལས་སྒྲོལ། གྲུ་འདི་ཕྱི་ནས་རྙེད་དཀའ་བས། རྨོངས་པ་དུས་སུ་གཉིད་མ་ལོག། ད་ཨ་ནི་བཟུམ་གྱི་གྲུ་ད་རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བ་གི་མི་ལུས་རིན་པོ་ཆེ་གི་རྟེན་འདི་ཟེར་བའི་དོན་དག་ཨིན། གྲུ་འདི་ཟེར་བ་ཅིན་རྟེན་མི་ལུས་རིན་པོ་ཆེ་འདི་ཕྱི་ནས་རྙེད་དཀའ་བས་ཟེར་བ་ཅིན་ལོག་ཤུལ་མ་ད་ཨ་ནི་བཟུམ་སྦེ་ཐོབ་ནི་ལུ་གནམ་མེད་ས་མེད་ཀྱི་ལཱ་ཁག་ཡོད། བས། ཨ་ནི་འབད་ནི་འདི་གིས་གསུངསམ་མས། རྒྱུ་མཚན་དེ་འབད་ནི་འདི་གིས་རྨོངས་པ་དུས་སུ་གཉིད་མ་ལོག་ཟེར་བ་ཅིན་ཝའི་རྨོངས་པ་ཟེར། ཝའི་རྩ་རྒས་ཟེར། ཝའི་ལྐུགས་པ། ཁྱོད་ད་ལྟོ་མི་ལུས་རིན་པོ་ཆེ་ཐོབ་པའི་གི་དུས་སུ་ལུ་ཕགཔ་བཟུམ་སྦེ་གཉིད་ལོག་སྟེ་གི་སྦེ་མ་སྡོད། ད་ཁྱོད་ཀྱིས་མི་ལུས་རིན་པོ་ཆེ་རྟེན་ཐོབ་སྟེ་ཡོད་མི་འདི་ཕར་དགེ་བ་ལུ་ཡང་དངོས་སུ་བརྩོན་ཞིནམ་ལས་སྡུག་བསྔལ་ཆུ་བོ་ཆེ་ལས་སྒྲོལ་ནི་ལུ་བརྩོན་ཤུགས་བསྐྱེད་ད་གསུངས་མས། འདི་མེན་པར་འབད་ཞིནམ་ལས་མི་ལུས་རིན་པོ་ཆེ་ཐོབ་པའི་གི་དུས་སུ་ལུ་ཡང་ཁྱོད་ཀྱིས་ལྐུགས་པ་ཅིག་བཟུམ་སྦེ་གཉིད་ལོག་སྟེ་མ་སྡོད། གཉིད་ཁུག་སྟེ་གི་མ་སྡོད། ཞག་ཉལ་ཏེ་གི་མ་སྡོད་གསུངས་མས། ཕགཔ་ཅིག་བཟུམ་སྦེ་ཞག་ཉལ་ཏེ་མ་སྡོད་ཟེར། དེ་འབད་ནི་འདི་གིས་རྟེན་མི་ལུས་རིན་པོ་ཆེ་ཐོབ་མི་དོན་དང་མཐུནམ་ཅིག་ལུ་འགྱོ་ནི་གི་དོན་ལུ་ཡང་ཕར་དགེ་བའི་གི་བྱ་བ་ལུ་དངོས་སུ་བརྩོན་སྦེ་འབད་ད་གསུངས་མས། འོ་ཡ། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཡང་ད་སྦྱོར་བ་མེད་པའི་གི་ལེ་ལོ་ཟེར་མི་འདི་སྤང་ཚུལ་འདི་ཞུ་ཚར་ཡི་ཟེར་ཞུ་ནི། ད་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་བཤདཔ་ད་ལུ་ད་བརྩོན་པའི་གི་བསམ་པ་བསྐྱེད་པ་ད་སྦྱོར་བས་ཀྱིས་སྒྲུབ་པ་ཟེར། ད་བསམ་པ་དང་སྦྱོར་བ་གཉིས་ཀྱི་ཐོག་ལས་ད་སྦྱོར་བ་མེད་པའི་གི་ལེ་ལོ་སྤོང་ཚུལ་གྱི་སྐོར་འདི་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་གཉིས་པ་ག་ཅི་སྨོ། ད་བྱ་བ་ངན་པ་ལ་ཞེན་པའི་གི་ལེ་ལོ་འདི་ཨིནམ། ད་ལེ་ལོ་ལུ་གསུམ་ཡོད་ས་ལས་དང་པོ་སྦྱོར་བ་མེད་པའི་ལེ་ལོ། བྱ་བ་ངན་པ་ལ་ཞེན་པའི་ལེ་ལོ། སྒྱིད་ལུག་བདག་ཉིད་བརྙས་པའི་ལེ་ལོ་གསུམ་ཡོད་ས་ལས་ད་གཉིས་པ་བྱ་བ་ངན་པ་ལ་ཞེན་པའི་གི་ལེ་ལོ་ཟེར་མི་འདི་ཨིན་ཟེར་ཞུ་ནི། ད་བྱ་བ་ངན་པ་ལ་ཞེན་པའི་གི་ལེ་ལོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན། ད་བྱ་བ་ངན་པ་ཟེར་བ་ཅིན་མ་ཤེསཔ་ག་ནི་མེད། ལཱ་ངན་པ། དགེ་བའི་གི་ལཱ་དང་མི་མཐུན་པའི་གི་མི་དགེ་བའི་གི་ལཱ་དང་མཐུན་པའི་གི་བྱ་བ་ངན་པ་ལུ་ཡང་སྤྲོ་བ་སྐྱེ་མི་འདི་ལུ་ཡང་བྱ་བ་ངན་པ་ལ་ཞེན་པའི་གི་ལེ་ལོ་ཟེར་སླབ་ཨིན། ད་ཨ་ནི་སྐོར་འདི་མར་ཞུཝ་མས་ད། དགའ་བའི་རྒྱུ་ནི་མཐའ་ཡས་པའི། དམ་ཆོས་དགའ་བའི་མཆོག་སྤངས་ནས། སྡུག་བསྔལ་རྒྱུ་ཡིས་གཡེང་བ་དང་། རྒོད་སོགས་ལ་ཁྱོད་ཅི་ཕྱིར་དགའ། ཟེར་གསུངསམ་མས། དགའ་བའི་རྒྱུ་ནི་མཐའ་ཡས་པ་ཟེར། ཁྱོད་སེམས་རབ་ཏུ་དགའ་བའི་གི་རྒྱུ་མཐའ་ཡས་པ། ཚད་ལས་བརྒལ་བ། མཐའ་ཡས་པ་ཟེར་བ་ཅིན་གཞལ་དུ་མེད་པ། ཚད་མེད་པ། གྲངས་ལས་འདས་པ། ཨ་ནི་དེ་ག་ཨིན་སྨོ་ཟེརཝ་ད་ལུ་ད་དམ་པའི་གི་ཆོས་འདི་ཨིན། ཁྱོད་དགའ་བའི་གི་རྒྱུ་མཆོག་ཏུ་གྱུར་པ་དེ་ག་ཨིན་སྨོ། མཐའ་ཡས་པ་ག་སྨོ་ཟེརཝ་ད་ལུ་དམ་པའི་གི་ཆོས་འདི་ཨིན། ཨ་ནི་དམ་ཆོས་དགའ་བའི་མཆོག་སྤངས་ནས། མཆོག་ཏུ་གྱུར་པ་དམ་པའི་གི་ཆོས་འདི་ཁྱོད་ཀྱིས་སྤངས་ཞིནམ་ལས་གསུངསམ་མས། ཁྱོད་དགའ་བའི་གི་རྒྱུ་མཐའ་ཡས་པ་མཆོག་ཏུ་གྱུར་པ་དམ་པའི་གི་ཆོས་འདི་ཁྱོད་ཀྱིས་སྤངས་ཞིནམ་ལས་ཟེར་བའི་དོན་དག་མས། དམ་ཆོས་དགའ་བའི་མཆོག་སྤངས་ནས་ཟེར་བ་ཅིན་ཨ་ནི་མཆོག་ཏུ་གྱུར་པ་དམ་པའི་གི་ཆོས་འདི་སྤངས་ཞིནམ་ལས། སྡུག་བསྔལ་རྒྱུ་ཡིས་གཡེང་བ་དང་ཟེར་བ་ཅིན་སྡུག་བསྔལ་གྱི་རྒྱུ་རྣམ་པར་གཡེང་ནི་ལུ་དགའ་བ་དང་། དེ་བཟུམ་སྦེ་གི་ད་སེམས་གཡེང་བ། ལུས་བག་མེད་དུ་བཏང་བ། དཔེར་ན་རྩེདམོ་རྩེ་བ། སེམས་མ་འོངས་པའི་གི་རྗེས་སུ་འཆར་གཞི་བཏིང་། འདས་པའི་གི་རྗེས་སུ་མནོ་བསམ་བཏང་། ཨ་ནི་འབད་ཞིནམ་ལས་རང་གི་སེམས་ཡང་གཡེང་། ལུས་ཀྱི་སྒོ་ལས་ད་འཇིག་རྟེན་གྱི་དཔེར་ན་ཚོང་རྐྱབ་ནི། སོ་ནམ་ཞིང་ལཱ་གི་འབད་ནི། འོ་ཡ་དེ་བཟུམ་སྦེ་གི་སྲོག་གཅོད་ནི། མ་བྱིན་པ་ལེན་པ་འབད་ནི། མི་ཚངས་པར་སྤྱོད་པ། ཆང་འཐུང་བ། གླུ་གར་འཁྲབ་པ། ངག་འཁྱལ་སྨྲ་བ། ད་ཨ་ནི་འདི་ཚུ་ག་ར་ད་མི་དགེ་བའི་གི་རྒྱུ་ཨིན་ཟེར། ཨ་ནི་འདི་ཚུ་ལུ་ཡང་ཁྱོད་དགའ་དགོ་མི་གི་རྒྱུ་མཚན་ག་ཅི་སྨོ་གསུངསམ་མས། རྒོད་སོགས་ལ་ཁྱོད་ཅི་ཕྱིར་དགའ། ཨ་ནི་འདི་ཚུ་ལུ་ཡང་དགའ་དགོ་པའི་གི་རྒྱུ་མཚན་ག་ཅི་སྨོ་གསུངསམ་མས། ཁྱོད་དགའ་བའི་གི་རྒྱུ་དམ་པའི་གི་ཆོས་མཆོག་ཏུ་གྱུར་པ་འདི་སྤངས་ཞིནམ་ལས་ཏེ་ད་སྡུག་བསྔལ་གྱི་རྒྱུ་འདི་ཚུ་ལུ་ཡང་དགའ་དགོ་པའི་གི་རྒྱུ་མཚན་ག་ཅི་སྨོ་ ཡང་ཟེར་མས། ཨ་ནི་འབདཝ་ད་ལུ་བྱ་བ་ངན་པ་ཞེན་པའི་ལེ་ལོ་ཟེར་མི་དེ་དགེ་བའི་གི་བྱ་བ་ལ་མི་བརྩོན་ཞིང་བྱ་བ་སྡིག་པའི་གི་བྱ་བ་དེ་ལུ་ཡང་སྤྲོ་བའི་གི་སེམས་སྐྱེ་མི་དེ་ལུ་ཡང་ད་བྱ་བ་ངན་པ་ལ་ཞེན་པའི་གི་ལེ་ལོ་ཟེར་བས། ད་ཨ་ནི་སྡིག་པའི་གི་ལཱ་དང་ལུང་མ་བསྟན་དེ་ཚུ་གི་ད་ལཱ་དེ་ཚུ་ལུ་ཡང་སྤྲོ་བ་སྐྱེ་སྡོད་མི་དེ་ཚུ་ལུ་ད་བྱ་བ་ངན་ཞེན་གྱི་ལེ་ལོ་ཟེར་སླབ་ཨིན། ད་ཨ་ནེམ་ཅིག་གིས་བྱ་བ་ངན་པ་ལ་ཞེན་པའི་གི་ལེ་ལོ་ཟེར་མི་དེ་ངོས་བཟུང་ཚར་ཡི། ད་སྒྱིད་ལུག་པའི་ལེ་ལོ། ད་གསུམ་པ་སྒྱིད་ལུག་པའི་གི་ལེ་ལོ་ཟེར་མི་དེ་བཤདཔ་མས། སྒྱིད་ལུག་པའི་ལེ་ལོ་སྤོང་ཚུལ་བཤད་པ་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་ཟེར་རྣམ་པ་གཉིས་ཡོད་པ་ལས་དང་པོ་མདོར་བསྟན་པ་དེ་ཨིན་པས། སྒྱིད་ལུག་མེད་དང་དཔུང་ཚོགས་དང་། ལྷུར་བླང་བདག་ཉིད་དབང་བྱ་དང་། བདག་དང་གཞན་དུ་མཉམ་པ་དང་། བདག་དང་གཞན་དུ་བརྗེ་བར་བགྱི། ད་སྒྱིད་ལུག་མེད་དང་ཟེར། ད་སྒྱིད་ལུག་མེད་དང་ཟེར་ད་ལྟོ་ཨ་ནེམ་ཅིག་སྦེ་ངོས་བཟུང་བཞག་གེ། སྒྱིད་ལུག་མེད་པའི་གི་སྐོར་དེ་མར་འོག་ལས་ཐོན་འོང་། རྒྱས་པར་བཤད་པའི་སྐབས་སུ་དང་པོ་ཡང་སྒྱིད་ལུག་མེད་པ་ཟེར་མི་གི་གཅིག་བྱས། དེ་ལས་དཔུང་ཚོགས་ཟེར་བ་ལས་གཉེན་པོ་དཔུང་ཚོགས་ཟེར་བའི་གི་བཞི། གཉེན་པོ་དཔུང་ཚོགས་བཞི་ཟེར་མི་ཅིག་བརྩི་ནི་ཡོད་ན་ལུ་དཔུང་ཚོགས་ཟེར་མི་དོན་དག་དེ་གཉེན་པོ་ཨིན། བརྩོན་འགྲུས་ཀྱི་མི་མཐུན་ཕྱོགས་ཀྱི་གཉེན་པོ་དཔུང་ཚོགས་བཞི་ཟེར། ད་ཨ་ནི་འོག་ལས་ཐོན་འོང་ད་ལྟོ། གཉེན་པོ་དཔུང་ཚོགས་བཞི་ཟེར་ཨ་ནེམ་ཅིག་གོ་བ་བླང་། ལྷུར་བླང་ཟེར། དེ་ལས་དྲན་པ་དང་ཤེས་བཞིན་གྱིས་དངོས་སུ་སྦེ་སྤང་བྱ་དང་དོར་བྱ་དེ་ཚུ་ཏེ་དགག་པ་དང་སྒྲུབ་པ་དེ་ཚུ་ལྷུར་བླང་བ་ཟེར་བའི་དོན་དག་ཨིན། བདག་ཉིད་དབང་བྱ་དང་ཟེར་བ་ཅིན་ཏེ་ད་རང་གི་སྒོ་གསུམ་གྱི་སྤྱོད་པ་ལུས་ངག་ཡིད་གསུམ་གྱི་སྤྱོད་པ་དེ་ཚུ་ཉོན་མོངས་པའི་གི་དབང་དུ་མ་ཤོར་བར་འབད་ཞིནམ་རང་གི་དབང་དུ་ཚུད་ཚུདཔ་ཅིག་འབད་དགོ་ཟེར་བའི་དོན་དག་ཨིན། དེ་ལས་བདག་དང་གཞན་དུ་མཉམ་པར་བགྱི་ཟེར་བ་ཅིན་བདག་གཞན་མཉམ་པའི་གི་བྱང་ཆུབ་ཀྱི་སེམས་དེ་སྒོམ་དགོ་ཟེར་བའི་སྐོར་དེ་ཨིན། དེ་ལས་བདག་དང་གཞན་དུ་བརྗེ་བར་བགྱི་ཟེར་བ་ཅིན་ད་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་དེ་ཏེ་འབད་དགོ་ཟེར། ད་བདག་དང་གཞན་དུ་མཉམ་པའི་གི་བྱང་ཆུབ་ཀྱི་སེམས་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་དེ་ཚུ་རིམ་པ་བཞིན་དུ་མར་སྒོམ་འགྱོ་དགོ་ཟེར། མ་པ་དེ་ཚུ་མར་རིམ་པ་བཞིན་དུ་སྦེ་ཐོན་འོང་ཟེར་ཞུ་ནི། ད་ལྟོ་ཨ་ནེམ་ཅིག་སྦེ་མཁྱེན་སྦེ་བཞག། ད་མར་འོག་ལས་གཉེན་པོ་དཔུང་ཚོགས་བཞི་ཟེར་མི་དང་ལྷུར་བླང་བ་ཟེར་མི་དང་བདག་ཉིད་དབང་དུ་བྱ་བ་ཟེར་མི་དེ་ཚུ་ཏེ་མར་རེ་རེ་སྦེ་ད་རུང་འོག་ལས་ཐོན་འོང་། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནཱ་ལུ་འགྲེལ་བཤད་དམིགས་བསལ་གྱི་རྣམ་གསུམ་ཞུ་དགོཔ་ག་ནི་ཡང་མིན་འདུག། ད་ཨ་ནི་མདོར་བསྟན་པ་ཅིག་སྦེ་ད་ཨ་ནི་ཐ་སྙད་ཅིག་བཟུམ་སྦེ་བཞག་གེ། ད་གཉིས་པ་རྒྱས་པར་བཤད་པའི་སྐབས། ད་རྒྱས་པར་བཤད་པ་འདི་ལ་ཡང་རྒྱུ་ནུས་པ་མེད་པར་བསམ་པ་དང་རྐྱེན་སྒྲུབ་དཀའ་བས་སྒྱིད་ལུག་པའི་གཉེན་པོ་བསྒོམ་པ། ད་དང་པོ་རྒྱུ་ནུས་པ་མེད་པར་སེམས་པ་ཟེར་མི་གི་སྐོར་དེ་ཨིན་པས། ད་རྒྱུ་ནུས་པ་མེད་པར་སེམས་པ་ཟེར་བའི་དོན་དག་ག་ཅི་ལུ་སྨོ་ཟེརཝ་ད་ལུ། ད་ང་གིས་ད་སྒྱིད་ལུག་པའི་གི་རྒྱུ་དེ་ཨིན་པས། ད་སྒྱིད་ལུག་ཟེར་མི་གི་འགྲེལ་བཤད་དེ་ཞུ་དགོ་པས། ད་སྒྱིད་ལུག་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན། ང་གིས་སངས་རྒྱས་ཀྱི་གོ་འཕང་དེ་ཐོབ་མི་ཚུགས་ནི་ཨིན་པས། སངས་རྒྱས་ཀྱི་གོ་འཕང་ཟེར་མི་དེ་གནམ་མེད་ས་མེད་ཀྱི་ཐག་རིངམོ་ཨིན་པས། དེ་བཟུམ་སྦེ་སངས་རྒྱས་ཀྱི་གོ་འཕང་གི་ཐོབ་པར་བྱེད་པའི་གི་ལམ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་ཡང་གནམ་མེད་ས་མེད་ཀྱི་ལཱ་ཁག་ཨིན་པས། ང་གིས་སྒྲུབ་མི་ཚུགས་ནི་ཨིན་པས་ཟེར་འབད་ཞིནམ་ལས་སེམས་དཔའ་ཞུམ་སྟེ་གི་སྦེ་དེ་ལས་དགེ་བའི་གི་བྱ་བ་ལུ་ཡང་མི་བརྩོན་པ། ཨ་ནི་དེ་ཚུ་ལུ་ཡང་སྒྱིད་ལུག་པ་ཟེར་བའི་དོན་དག་ཨིན། སྒྱིད་ལུག་པ་རང་གིས་རང་ལུ་ཡང་ཏེ་དཔའ་ཞུམ་སྟེ་གི་སྦེ་ཏེ་ཨའོ་ད་ང་བཟུམ་ཅིག་གིས་སངས་རྒྱས་ཀྱི་གོ་འཕང་ཟེར་མི་དེ་མི་ཐོབ་ནི་མས་སྨ་རེ། རོགས་སྐྱེས་བུ་དམ་པ་གིས་ཡང་མི་ཐོབ་པས། ང་བཟུམ་གྱིས་དེ་ག་ཏེ་ཐོབ་ནི་ཟེར་འབད་ཞིནམ་ལས་རང་གིས་རང་ལུ་ཡང་བདག་ཉིད་བརྙས་བཅོས་འབད་ཞིནམ་ལས་རང་གིས་རང་དམའ་ཕབ་རྐྱབ་ཞིནམ་ལས་ཏེ་ད་དེ་ལས་ད་སྒྱིད་ལུག་པ། ད་ཨ་ནི་སྦེ་དགེ་བའི་གི་བྱ་བ་ལུ་མི་བརྩོན་པ། ད་ཨ་ནི་དེ་ལུ་ཡང་སྒྱིད་ལུག་པ་ཟེར་བ་དང་། ད་ཨ་ནི་འབད་ནི་མི་འོང་ཟེར་བའི་སྐོར་སྟོནམ་མས་ཨ་ནཱ་ལས་མར། བདག་གིས་བྱང་ཆུབ་ག་ལ་བཞེད། སྒྱིད་ལུག་པ་ནི་མི་བྱ་སྟེ། ད་ཨ་ནཱ་སྒྱིད་ལུག་པ་ཟེར་མི་དེ་ང་བཟུམ་ཅིག་གིས་མི་ཕལ་པ་ང་བཟུམ་ཅིག་གིས་སངས་རྒྱས་ཀྱི་གོ་འཕང་ཟེར་མི་དེ་ག་ཏེ་ཐོབ་ནི་མི་ཐོབ་ཟེར། ཨ་ནི་བཟུམ་གྱི་སྒྱིད་ལུག་པ་སེམས་དཔའ་ཞུམ་པ་ལ་སོགས་པ་འབད་ནི་མི་འོང་ཟེར་གསུངམ་མས་ཨ་ནཱ། བདག་གིས་བྱང་ཆུབ་ག་ལ་བཞེད། སྒྱིད་ལུག་པ་ནི་མི་བྱ་སྟེ། ང་བཟུམ་ཅིག་གིས་སངས་རྒྱས་ཀྱི་གོ་འཕང་ཟེར་མི་དེ་ག་ཏེ་ཐོབ་ནི་སྨོ། མི་ཐོབ་ནི་ཨིན་པས་ཟེར་འབད་ཞིནམ་ལས་སྒྱིད་ལུག་པ་དེ་སྦེ་འབད་ནི་མི་འོང་གསུངམ་མས། འདི་ལྟར་ཟེར། རྒྱུ་མཚན་འདི་ལྟར་ཟེར། དེ་སྦེ་འབད་ནི་མ་རུང་བའི་གི་རྒྱུ་མཚན་ག་ཅི་སྨོ་ཟེརཝ་ད་ལུ། དེ་བཞིན་གཤེགས་པ་ནི། བདེན་པས་གསུངས་པས་བདེན་ཏེ་གསུངས་ཟེར། དེ་བཞིན་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ནི་བདེན་པ་གསུངས་པས་ཟེར། གསུང་ག་ཅི་ར་གསུངས་རུང་། བཀའ་མོལ་ག་ཅི་ར་གནང་རུང་། བཀའ་ག་ཅི་གནང་རུང་། བདེན་པའི་གི་གསུང་མ་གཏོགས་གཅིག་པོ་ལུ་གཞན་ག་ནི་ཡང་གསུང་ནི་མེད། བདེན་པ་གསུང་མཁན་ཨིན། དེ་འབད་ནི་དེ་གིས་ནམ་ར་གསུང་སྟེ་གི་འབད་སོ་ཅི་རུང་བདེན་ཏེ་གསུངས། བདེན་པའི་གི་གསུང་བདེན་པའི་གི་ཚིག་ཁོ་ན་གསུངས་པས། ག་ཅི་སྦེ་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཟེར་མི་འདི་བདེན་པ་གསུང་མི་ཨིན་ཟེར། ནམ་ར་འབད་རུང་བདེན་པ་གསུང་མི་ཨིན་ཟེར། དེ་འབདཝ་ལུ་བརྟེན་ཏེ་ག་ཅི་ར་གསུངས་ཏེ་གི་སྦེ་ཟེར་ཅི་རུང་བདེན་པ་རྐྱངམ་ཅིག་གསུངས་པས་གསུངསམ་མས། དེ་འབད་ནི་འདི་གིས་སངས་རྒྱས་ཀྱིས་ག་ཅི་གསུངས་ཡི་ཟེརཝ་ད་ལུ། སྦྲང་བུ་ཤ་སྦྲང་བུང་བ་དང་། དེ་བཞིན་སྲིན་པོར་གང་གྱུར་པ། དེས་ཀྱང་བརྩོན་པའི་སྟོབས་བསྐྱེད་ན། བྱང་ཆུབ་ཐོབ་དཀའ་བླ་མེད་ཐོབ་ཟེར། ད་ཨ་ནི་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་བདེན་པའི་གི་ཚིག་འདི་ག་ཅི་གསུངས་ཡི་ཟེརཝ་ད་ལུ། སྦྲང་བུ་ཤ་སྦྲང་བུང་བ་དང་། ད་སྦྲང་བུ་ཟེར་བ་ཅིན་ཏེ་ང་བཅས་ར་སྦྲང་མ་འདི་སྦྲང་མ་འདི། ད་ལྟ་སྦྲང་རྩི་ལུ་ཡང་འཁོར་ཏེ་གི་སྡོད་མི་གི་འབུ་སྲིན་ཁ་མདོག་གནགཔོ་ཅིག་ཡོདཔ། དེ་ལས་ཤ་སྦྲང་བུང་བ། ཤ་སྦྲང་ཟེར་བ་ཅིན་ཤ་ལུ་འཁུ་བའི་གི་འབུ་འདི་ཚུ་མས། ཏེ་བུང་བ་ཟེར་མི་འདི་ཡང་ཏེ་ཨ་ནི་སྦྲང་རྩི་ལུ་འཁུ་མི་འདི་ར་ཨིན། ཨ་ནི་སྦྲང་བུ་ཤ་སྦྲང་བུང་བ་དང་། དེ་བཞིན་སྲིན་པོར་གང་གྱུར་པ་ཟེར་བ་ཅིན་ཨ་ནི་བཟུམ་སྦེ་ད་རུང་ཡང་འབུ་སྲིན་གྱི་རིགས་ག་ཅི་ར་ཨིན་ཏེ་གི་སྦེ་ཟེར་ཅི་རུང་། ཨ་ནི་གང་གྱུར་པ་དེས་ཀྱང་ཨ་ནི་དེ་ཚུ་གིས་ཀྱང་བརྩོན་པའི་སྟོབས་བསྐྱེད་ན། བརྩོན་འགྲུས་ཀྱི་སེམས་འདི་བསྐྱེད་དེ་ཡར་སོང་པ་ཅིན་བྱང་ཆུབ་ཐོབ་དཀའ་བླ་མེད་ཐོབ་ཟེར། ཐོབ་པར་དཀའ་བའི་གི་བྱང་ཆུབ་བླ་ན་མེད་པ་དེ་ཚུ་ཡང་ད་ཁོང་ཚུ་གིས་ཡང་ཐོབ་ཚུགས་ཟེར་སངས་རྒྱས་ཀྱིས་གསུངས་ཏེ་ཡོད་གསུངསམ་མས། ད་སངས་རྒྱས་ཀྱིས་ག་ཏེ་གསུངས་ཡི་ཟེརཝ་ད་ལུ། ད་ལག་བཟང་གིས་ཞུས་པའི་གི་མདོ་གི་ནང་ན་ལུ་གསུངས་ཡི་གསུངསམ་མས། དེ་ནང་ལུ་ག་ཅི་གསུངས་ཡི་ཟེརཝ་ད་ལུ། སངས་རྒྱས་བཅོམ་ལྡན་འདས་དེ་སྦེ་གསུངས་བཞག་ནུག། གཞན་ཡང་བྱང་ཆུབ་སེམས་དཔས་འདི་ལྟར་ཡང་དག་པར་རྗེས་སུ་སློབ་སྟེ། གང་དག་སེང་གེ་དང་སྟག་དང་ཁྱི་དང་ཅེ་སྤྱང་དང་བྱ་རྒོད་དང་ཁྲུང་ཁྲུང་དང་བྱ་རོག་དང་འུག་པ་དང་སྲིན་པོ་དང་སྦྲང་མ་དང་སྦྲང་བུ་དང་ཤ་སྦྲང་དུ་གྱུར་པ་དེ་དག་ཀྱང་བླ་ན་མེད་པའི་བྱང་ཆུབ་ཏུ་འཚང་རྒྱ་བར་འགྱུར་ན། བདག་མིར་ཇི་བཞིན་དུ་སྲོག་གི་ཕྱིར་ཅིའི་ཕྱིར་བྱང་ཆུབ་ཐོབ་པའི་བརྩོན་འགྲུས་ཉམས་པར་བྱེད་སྙམ་ཞེས་པ་དང་། ད་རུང་དེ་བཟུམ་སྦེ་གི་རྨི་ལམ་བསྟན་པའི་གི་མདོ་ནང་ལས། གང་ཞིག་ཇི་ཙམ་ཡོན་ཏན་ཆུང་བས་ཀྱང་། ལྷག་པའི་བསམ་པས་བཅོམ་ན་བྱང་ཆུབ་ཐོབ། ཨ་ནི་སྦེ་གསུངས་བཞག་ནུག་གསུངསམ་མས་སངས་རྒྱས་ཀྱིས། ཨ་ནི་འབདཝ་ད་ལུ་སྦྲང་བུ་དང་ཤ་སྦྲང་དང་བུང་བ་དེ་བཟུམ་སྦེ་གི་སྲིན་པོ་དེ་ཚུ་གིས་ཀྱང་བརྩོན་པའི་གི་སེམས་བརྩོན་པའི་གི་སྟོབས་དེ་བསྐྱེད་དཔ་བཟུམ་ཅིག་འབད་བ་ཅིན་ཏེ་བྱང་ཆུབ་ཐོབ་དཀའ་བ་བླ་ན་མེད་པ་དེ་ཡང་ཁོང་ཚུ་གིས་ཐོབ་ཚུགས། ཨ་ནི་འབདཝ་ད་ལུ་བདག་ལྟ་རིགས་ཀྱི་མིར་སྐྱེས་ལ། ཕན་དང་གནོད་པའི་ངོ་ཤེས་པས། བྱང་ཆུབ་སྤྱོད་པ་མ་བཏང་ན། བདག་གིས་བྱང་ཆུབ་ཅིས་མི་ཐོབ། ད་ཨ་ནི་འབདཝ་ད་ལུ་འབུ་སྲིན་ཕྲ་མོ་ཁོང་བཟུམ་ཅིག་གིས་ཡང་བརྩོན་འགྲུས་ཀྱི་སྟོབས་དེ་བསྐྱེད་པ་ཅིན་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་ཡོདཔ་བཟུམ་ཅིག་འབད་བ་ཅིན་ང་བཟུམ་ཅིག་བདག་ལྟ་རིགས་ཀྱི་མིར་སྐྱེས་པ་ཟེར་ག་ལས་ང་མི་གི་རིགས་སུ་སྐྱེས་པ། ང་བཟུམ་ད་མི་གི་རིགས་སུ་སྐྱེས་པ། དེ་ཡང་མི་ལུས་རིན་པོ་ཆེ་ཐོབ་པ། དེ་བཟུམ་སྦེ་ཕན་པ་ག་ཅི་ཨིན་ན་གནོད་པ་ག་ཅི་ཨིན་ན་ལེགས་ཤོམ་སྦེ་ངོ་ཤེས། དེ་ལས་འབད་ཞིནམ་ལས་བྱང་ཆུབ་སྤྱོད་པ་མ་བཏང་ན་ཟེར་བ་ཅིན་ད་ཕ་རོལ་ཏུ་ཕྱིན་པའི་དྲུག་གི་སྤྱོད་པ་དེ་ཚུ་ཕར་མ་སྤང་དྲགས་བཟུམ་ཅིག་འབད་བ་ཅིན། མ་བཏང་ན་ཟེར་བ་ཅིན་བྱང་ཆུབ་ཀྱི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་མ་བཏང་དྲགས་བཟུམ་ཅིག་འབད་བ་ཅིན་བདག་གིས་བྱང་ཆུབ་ཅིས་མི་ཐོབ། ང་བཟུམ་གྱིས་ཏེ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དེ་ག་ཅི་སྦེ་མི་ཐོབ་ནི་སྨོ། ཐོབ་ར་ཐོབ་ཟེར། ད་ཨ་ནི་སྦེ་མནོ་བསམ་བཏང་ཞིནམ་ལས་སྒྱིད་ལུག་བདག་ཉིད་བརྙས་པའི་ལེ་ལོ་ཟེར་མི་དེ་སྤང་དགོ་ཟེར་གསུངསམ་མས། ཨིན་པ། ད་སྒྱིད་ལུག་བདག་ཉིད་བརྙས་པའི་གི་ལེ་ལོ་དེ་སྤང་ད་ལུ་ཏེ་ཨ་ནི་སྦེ་སྤང་དགོ་ཟེར་གསུངསམ་མས་ད། ཡ་ད་ད་རིས་ཨ་ནེམ་ཅིག་སྦེ་བཞག་དགོ་ནི་འདྲས། ད་ང་བཅས་ར་ནམ་ར་འབད་དེ་གི་འབད་ས་ཅི་རུང་ད་མི་མང་ཆེ་ཤོས་ཅིག་གིས་དེ་སྦེ་གསུངསམ་མས་པ། ད་སངས་རྒྱས་ཀྱི་གོ་འཕང་ཟེར་མི་དེ་ཐོབ་ནི་ལུ་འཇམ་ཏོང་ཏོ་མེད། དེ་འབད་ནི་དེ་གིས་ཨའི་འཇིག་རྟེན་ཕལ་པ་ང་བཅས་བཟུམ་དེ་ཚུ་གིས་དེ་སངས་རྒྱས་ཀྱི་གོ་འཕང་ག་ཏེ་ཐོབ་ནི་ཟེར། ཨ་ནི་བཟུམ་གྱི་རང་གིས་རང་ལུ་བརྙས་བཅོས་འབད། རང་གི་སེམས་དེ་རང་གིས་དཔའ་ཞུམ་སྟེ་གི་སྦེ་དེ་ལས་ཏེ་ཕར་དགེ་བའི་གི་བྱ་བ་དེ་ཚུ་ག་ར་གཏོང་། དེ་ལས་ད་མི་དགེ་བའི་གི་ལཱ་དེ་ལུ་ཡང་ཉིན་མཚན་མེད་པར་ཏེ་ད་ཤར་གྱི་ཁ་ཐུག་ལས་ནུབ་ཁ་ཐུག་ལུ་ཉི་མ་རྒྱུག་དོ་བཟུམ་སྦེ་ཏེ་རྒྱུག་ཞིནམ་ལས་ཏེ་ཉིན་ལྟར་གྱི་མི་ཚེ་དེ་ཨ་ནེ་སྦེ་ཏེ་སྐྱེལ་ཏེ་གི་སྦེ་སྡོད་མི་ལེ་ཤ་ཨིན། དེ་འབད་ནི་དེ་གིས་དེ་སྦེ་མེན་པར་འབད་ཞིནམ་ལས་ཨ་ནི་དེ་ཚུ་ཨ་ནཱ་ལས་མར་གསུངས་མི་དེ་ཚུ་ཐུགས་ཁར་བསྣམས། ཐ་ན་འབུ་སྲིན་ཕྲ་མོ་ཚུན་ཆད་ཀྱིས་བརྩོན་འགྲུས་ཀྱི་སྟོབས་དེ་བསྐྱེད་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ཐབས་ཡོད་པ་ཅིན། ཏེ་རང་བཟུམ་ཅིག་དེ་མིའི་ལུས་སུ་ཐོབ་པ་ཨིན། སླབ་ཤེས་པ། ཉན་ཤེས་པ། གོ་ཤེས་པ། བསམ་ཤེས་པ། བྱེད་ཕོད་པ། བྱེད་པའི་གི་ནུས་པ་ཡོད་པ། དེ་ལས་མཐུན་རྐྱེན་ཡོད་པ། ད་མཐུན་རྐྱེན་དམ་པའི་གི་ཆོས་དང་མཇལ། དགེ་བའི་བཤེས་གཉེན་དང་འཕྲད། ད་ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་ནང་སྐྱེས། བླམ་ཆོསཔ་ལེ་ཤ་ཨིན། ཨིན་པ། ནམ་ར་ཞུ་དགོ་རུང་བཀའ་དྲིན་ཞུ་དགོ་རུང་ཞུ་ཆོག་ཆོག། དམ་པའི་གི་ཆོས་ཀྱི་གྲལ་ཁར་འཛུལ་བ་རུང་འཛུལ་ཆོག་ཆོག། ད་ཨ་ནི་འབདཝ་ད་ལུ་ཁོར་ཡུག་ཅིག་གི་ཁ་ཐུག་ལས་མནོ་བསམ་བཏང་སྟེ་འབད་ས་ཅི་རུང་གནམ་མེད་ས་མེད་ཀྱི་སྐལ་བ་བཟང་པོའི་གི་ཏེ་ད་ཁོར་ཡུག་ཅིག་ནང་ལུ་སྐྱེས་ཏེ་གི་ཡོད། རྒྱལ་ཁབ་ནང་ན་ལུ། ཨ་ནི་འབདཝ་ད་ལུ་ད་ག་ཅི་ར་མཐུན་རྐྱེན་ཚང་བའི་གི་སྐབས་དེ་ལུ་ཡང་ད་རུང་ཡང་ཏེ་ད་ང་གིས་སངས་རྒྱས་ཀྱི་གོ་འཕང་དེ་མི་ཐོབ་ནི་ཨིན་པས་ཟེར་སྒྱིད་ལུག་ཞིནམ་ལས་དེ་ལས་ད་ཉིན་མཚན་ཀུན་ཏུ་མེད་པར་དུས་དང་རྣམ་པ་ཀུན་ཏུ་ཕར་ཆང་འཐུང་། ཏམ་ཁུ་འཐུང་། དྲག་ཟ། མི་གཞན་ལུ་ཤོབ་རྐྱབ། མགུ་སྐོར་རྐྱབ། ད་ཨ་ནི་སྦེ་སྡོད་ཞིནམ་ལས་དེ་ལས་ད་དམྱལ་བའི་གི་འགྱོ་ནི་གི་དམྱལ་བའི་གི་ཁམས་ནང་ལུ་འགྱོ་ནི་གི་ལཱ་ཙང་ཙང་འབད་དེ་གི་སྦེ་ཏེ་དུས་ཚོད་སྐྱེལ་མི་ལེ་ཤ་འདུག། དེ་སྦེ་མེན་པར་འབད་ཞིནམ་ལས་ང་གིས་ཐོབ་ཚུགས་ཟེར་བའི་གི་སྤོབས་པའི་གི་སེམས་དེ་སྐྱེས་ཞིནམ་ལས་དེ་ལས་ད་རང་གི་ཉིན་མཚན་ད་དུས་དང་རྣམ་པ་ཀུན་ཏུ་ཕར་གཞན་ལུ་གནོད་པའི་གི་བསམ་པ་དེ་སྤང་། ཕན་བཏགས་ཚུགས་པ་ཅིན་ད་ཕན་མ་བཏགས་ཚུགས་རུང་ཏེ་གནོད་མ་བསྐྱལ་ཅིག་གི་ཐོག་ལས་སྦེ་ད་རང་གི་མི་ཚེ་དེ་སྐྱེལ་ཨེ་ཐུབ་ཅིག་བལྟ་དགོཔ་དེ་གལ་ཆེ་ཟེར་དེ་སྦེ་ཞུ་ནི་ཨིན་ལགས། འོ་ཡ་ད་ཨ་ནེམ་ཅིག་གིས་རྒྱུ་ནུས་པ་མེད་པར་བསམ་པ་ཟེར་མི་དེ་ཞུ་ཚར་ཡི། ཏེ་ད་གཉིས་པ་དེ་ཏེ་ནངས་པ་ལས་མར་རིམ་པ་བཞིན་དུ་སྦེ་ཞུ་ད་གེ། ད་ད་རེས་ཨ་ནེམ་ཅིག་སྦེ་ཏེ་མཇུག་བསྡུ་བཞག་གེ། འོ་ཡ་ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།